དྲི་བ་ཁག་བརྒྱད་པ་གི་ཐད་ཁར་ལྷོདཔ་ད་ལུ་བར་མཚམས་གཤོང་ཕུ་གི་འཐུས་མི་གིས་སྦེ་ཏེ་གཙོ་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་འདུག། དྲི་བ་འདི་བཀོད་ད་ལགས། མི་རྗེ་ཚོགས་པའི་ལུ་བཀའ་དྲིན་ཆེ་ཟེར་ཞུ་ནི། ངེ་གི་དྲི་བ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ནང་ལས་ཕར་གསོ་བའི་ལས་བྱེདཔ་ཧེལཐ་པོརོ་ཕེ་ཤ་ནཱལསི་མ་ལང་པའི་གི་སྐོར་ལས་ཨིན་ཟེར་ཞུ་ནི། ད་ང་བཅས་ཀྱི་སྙན་ཞུ་དང་འཁྲིལཝ་ད་ལུ་ཏེ་གསོ་བའི་ལས་བྱེདཔ་དགོངས་ཞུ་འགྱོ་མི་གི་ཏེ་བརྒྱ་ཆ་ལས་འབད་བ་ཅིན་ཨེ་ཊི་རི་ཤཱན་རེཊ་ཟེར་སླབ་མས། བརྒྱ་ཆ་8དེ་ཅིག་འདུག་ཟེར་ཞུ་ནི། ད་དེ་ནང་དོན་ཉིད་ལས་ཏེ་ནར་སེསི་སྨན་གཡོགཔ་ཏེ་མང་ཤོས་ཅིག་ཏེ་ཁོང་དགོངས་ཞུ་སྟེ་འགྱོཝ་མས་ཟེར་ཞུ་ནི། དཔྱེ་འབད་བ་ཅིན་ཏེ་ང་བཅས་དུས་ཅི་གི་ཏེ་དབྱིན་ཟླ་དང་པའི་ནང་ལུ་ཏེ་ཉིནམ་11གི་ནང་ལུ་གསོ་བའི་ལས་བྱེདཔ་ཏེ་15དེ་ཅིག་དགོངས་ཞུ་ཡར་སོ་ནུག་ཟེར་ཞུ་ནི། ཏེ་འདས་པའི་ལོ་གསུམ་དང་བཞི་གི་བར་ན་ལུ་374དེ་ཅིག་དགོངས་ཞུ་ཡར་སོ་ནུག་ཟེར་ཞུ་ནི་ལགས། ད་ད་ལས་ཕར་སྙན་ཞུ་དང་འཁྲིལཝ་ད་འདི་ད་ད་ལས་ཕར་ཡང་ཏེ་མང་ཤོས་ཅིག་དགོངས་ཞུ་ནི་གི་ཏེ་ཉེན་ཁ་འདུག་ཟེར་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི། ད་ལྟོ་ལས་ལོ་གསུམ་གྱི་བར་ན་ལུ་2026གི་ནང་ལུ་ང་བཅས་ཏེ་གསོ་བའི་ལས་བྱེདཔ་ཏེ་ནར་སེསི་ག་དེམ་ཅིག་དགོ་ནི་སྨོ་ཟེར་བ་ཅིན་3107དེ་ཅིག་དགོ་པས་ཟེར་ཞུ་ནི། ད་ལྟོ་ཡོད་པའི་ནང་ལས་ད་ལྟོ་འདི་ང་བཅས་ཀྱི་1512དེ་ཅིག་འདུག་ཟེར་ཞུ་ནི། ད་སྙན་ཞུ་དང་འཁྲིལཝ་ད་ད་སོ་ནམ་ལྷན་ཁག་ད་ང་བཅས་ར་གསོ་བའི་ལྷན་ཁག་གི་ཁ་ཐུག་ལས་ད་སྔོན་མ་ང་བཅས་ར་དྲུང་འཚོ་ཚུ་ཏེ་གསོ་བའི་ལས་བྱེདཔ་ཚུ་དགོངས་ཞུ་འགྱོ་མི་ཚུ་ད་ལྟོ་ཁག་འབག་ནང་ལེན་ཏེ་ཡོད་ཟེར་མས། ཏེ་ཨ་ནི་ཚུ་ཡང་ཏེ་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་ཞུ་ནི། དཔྱེ་འབད་བ་ཅིན་ཁག་འབག་ནང་ལེན་ནི་གི་ཏེ་དབྱེ་རིམ་མ་འདྲཝ་ལེ་ཤ་འདུག་ཟེར་ཞུ་ནི། ཏེ་འབུམ་2རེ་སྤྲོད། ཏེ་འབུམ་རེ་སྤྲོད། ཏེ་ཨ་ནཱ་ཡང་སྟབས་མ་བདེཝ་ལེ་ཤ་འདུག་ཟེར་ཞུ་ནི། ད་དྲི་བ་འདི་ད་ད་ལྟོ་དཀའ་ངལ་ལེ་ཤ་འདུག། ཏེ་དཀའ་ངལ་གྱི་ཏེ་གནས་ཚད་ག་དེ་སྦེ་ཡོད་ག། ད་ལྟོ་གནས་སྟངས་ག་དེ་སྦེ་ཡོད་ག་ཨ་ནི་གཅིག། ཏེ་དེ་བཟུམ་སྦེ་དཀའ་ངལ་སེལ་ནི་གི་མ་འོངས་པ་ལུ་དཀའ་ངལ་སེལ་ནི་གི་ལྷན་ཁག་གི་ཁ་ཐུག་ལས་གནས་སྐབས་དང་ཐབས་ཇུས་ཚུ་ག་དེ་སྦེ་ར་སྒྲིག་དོ་ག། ཏེ་ཚོགས་མང་ལུ་ཞུ་གནང་དགོ་པའི་གི་དྲི་བ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། འདི་གི་ལན་ཅིག་གཙོ་བློན་པོ་ཧོངས་ལས་ཕུལ་དགོ་ནི་མས་ལགས། བློན་པོ་གིས་ཐུགས་ཁུར་ཅིག་མཛད་མཛདཔ་འོང་དྲི་བ་འདི་གི། ལགས་ལགས། ཐད་ཀར་དུ་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་བཅས་ར་ཨིང་སྐད་ནང་འབད་བ་ཅིན་ཨེ་ཊི་རི་ཤཱན་ཟེར་སླབ་མས། ཏེ་དགོངས་ཞུ་འགྱོ་མི་འདི་ཚུ་གི་ཏེ་ཚ་གྱང་དང་སྡུག་བསྔལ་འདི་ཏེ་ང་བཅས་གསོ་བའི་ལྷན་ཁག་རྐྱངམ་ཅིག་མེན་པར་ད་རྒྱལ་ཡོངས་ཀྱི་ཚ་གྱང་དང་སྡུག་བསྔལ་གུ་འགྱུར་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དྲི་བ་བཀོད་གནང་མི་འདི་ལུ་ངེའི་ཧོངས་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཐོ་འདི་ཨ་ཙི་ཙི་ང་གིས་ཀོ་རེག་ཤཱན་ཆུང་ཀུ་ཅིག་ཕུལ་གེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ཨོ་ཝར་ཨོལ་སི་ཝིལ་སར་ཝེནཊ་ནང་ལུ་ལགས་གཞུང་གཡོགཔ་ནང་ལུ་འབད་བ་ཅིན་ཏེ་བརྒྱ་ཆ་8.29ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་གསོ་བའི་ལྷན་ཁག་ནང་འབད་བ་ཅིན་གསོ་བའི་ལྷན་ཁག་ནང་གི་ཨེ་ཊི་རི་ཤཱན་རེཊ་ཟེར་སླབ་མས། ཨིང་སྐད་ནང་འབད་བ་ཅིན་ཏེ་དགོངས་ཞུ་འགྱོ་མི་འདི་ཚུ་འབད་བ་ཅིན་ཚག་4.46 ཨིན་ཟེར་ཞུ་ནི་སྦེ་ཨིན་ལགས། 4.46% is the attrition rate as of May 2023 ཟེར་ཞུ་ནི་སྦེ་ཨིན་ལགས། དེ་གི་ནང་འཁོད་ནང་ལུ་འཛུལ་བལྟ་བ་ཅིན་ཏེ་ང་བཅས་ར་ཌོག་ཊར་ནར་སེསི་ཌེན་ཊལ་ལེབ་ནང་ལུ་ལཱ་འབད་མི་སྨན་བྱིན་མི་གི་སྨན་གཡོགཔ་འདི་ཚུ་དེ་ལས་ང་བཅས་ཀྱི་HA འདི་ཚུ་གི་ནང་ལུ་འབད་བ་ཅིན་ང་བཅས་ཌོག་ཊར་གྱི་ནང་ལུ་བརྒྱ་ཆ་ལས་འབད་བ་ཅིན་ད་ཅི་གནས་སྟངས་ཅིག་ཞུ་ཟེར་སླབ་དེ་ལགས། དྲི་བ་ནང་ལུ་ཨ་ནི་འབད་ནི་འདི་གིས་གནས་སྟངས་ཅིག་ཕུལ་དོ་ཟེར་ཞུ་ནི་སྦེ་ཨིན། ཌོག་ཊར་ནང་ལུ་འབད་བ་ཅིན་ཨེ་ཊི་རི་ཤཱན་རེཊ་འདི་1.74 ལགས། 1.74 ཨིན་ཟེར་ཞུ་ནི་སྦེ་ཨིན། ཌེན་ཊལ་སོ་གི་ཌོག་ཊར་དང་མཁས་མཆོག་འབད་བ་ཅིན་དེ་ལས་2.53 ཨིན་ཟེར་ཞུ་ནི་སྦེ་ཨིན། ཏེ་ནརསི་འདི་ཚུ་ནང་ལུ་འབད་བ་ཅིན་ཏེ་4.69 ཨིན་ཟེར་ཞུ་ནི་སྦེ་ཨིན། ཏེ་ལེབ་དང་ཨ་ནི་ནང་འབད་བ་ཅིན་བཞི་མས། ཏེ་སྨན་བྱིན་མི་ནང་འབད་བ་ཅིན་1.5 མས། ཏེ་ཧེལཐ་ཨེ་སིས་ཊེནཊ་HA ནང་འབད་བ་ཅིན་ཏེ་ཚག་གཉིས་དང་བཞི་མས་ལགས། ད་ང་བཅས་ར་ཧེལཐ་སེཀ་ཊར་གྱི་ཨེ་ཊི་རི་ཤཱན་འདི་བལྟ་བ་ཅིན་རྒྱལ་ཡོངས་ནང་ཨིན་ཊར་ནེ་ཤ་ནཱལ་ལི་ཊེ་རེ་ཅར་གཟིགས་པ་ཅིན་ཏེ་མང་ཤོས་ཅིག་ནང་ལུ་ཏེ་ཚ་གྱང་འདི་ནམ་ལང་དགོཔ་སྨོ་ཟེར་བ་ཅིན་ཚ་གྱང་འདི་ཚག་10 ལས་ཡར་བརྒལ་བ་ཅིན་ཏེ་ཚ་གྱང་ལང་དགོ་ཟེར་མས་ལགས། 10% ལས་ཡར་འགྱོ་བ་ཅིན་ཏེ་ང་བཅས་ཀྱིས་ཊཱསཀ་ཤིཕ་ཊིང་དང་རི་པི་ལེསི་མེནཊ་འདི་འབད་མི་ཚུགས། ཨ་ནི་གིས་ཚ་གྱང་ལང་དགོ་པས་ཟེར་མས་ལགས། དེ་འབད་རུང་ར་ང་བཅས་གསོ་བའི་ལྷན་ཁག་གིས་ག་ཅི་འབད་ཡི་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་འདི་ཨ་ནེ་སྦེ་མེན་མས་ལགས། ང་བཅས་ར་རྒྱལ་ཡོངས་སྨན་ཁང་གཟིགས་པ་ཅིན་མི་བུད་དོ་རེ་རེ་ལས་བརྒལ་མེད་ཟེར་ཞུ་ནི་སྦེ་ཨིན་ལགས། ནིའུ་རོ་ལོ་ཇིསཊ་ཟེར་བ་ཅིན་བུད་དོ་ཅིག་ཨིན་པས། ཨོན་ཀོ་ལོ་ཇིསཊ་ཟེར་བ་ཅིན་བུད་དོ་ཅིག་མས། ཨོན་ཀོ་སར་ཇཱན་ཀེན་སར་གྱི་མཁས་མཆོག་ཟེར་བ་ཅིན་བུད་དོ་ཅིག་མས་ལགས། ཨའི་སི་ཡུ་གི་མཁས་མཆོག་ཟེར་བ་ཅིན་བུད་དོ་ཅིག་མས་ལགས། རེ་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 འབདཝ་ད་འདི་ཏེ་རྩ་ལས་ར་སྟབས་མི་བདེ་ཟེར། ཏེ་ཨ་ནི་འབད་ནི་འདི་གིས་དང་པ་ཁོང་གི་དངུལ་ཕོགས་འདི་སེལ་ནི་མས། དེ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་འདི་ཨིང་སྐད་ནང་འབད་བ་ཅིན་སི་ཀེར་སི་ཊི་ཨིན་མས་ལགས། ཁོང་མེད་པ་ཅིན་མི་བུད་དོ་ཅིག་འདི་མེད་པ་ཅིན་ཏེ་ང་བཅས་ཀྱི་ཞབས་ཏོག་འདི་ཏེ་ཨིང་སྐད་ནང་འབད་བ་ཅིན་ཏེ་ཀོ་ལེབསི་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་འཆར་གཞི་འདི་གཟིགས་པ་ཅིན་ཏེ་དང་པ་ར་ཏེ་ང་བཅས་ཀྱི་གསོ་བའི་ལྷན་ཁག་ནང་ལུ་ཨེཆ་ཨར་གྱི་ཌེཤ་བོཌ་ཟེར་ཅིག་བཟོ་སྟེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་གནས་སྟངས་འདི་ཨེ་ཊི་རི་ཤཱན་རེཊ་འདི་བརྒྱ་ཆ་5་ལས་ཡར་ཡར་སོང་པ་ཅིན་ཏེ་ང་བཅས་ཀྱིས་ཏེ་དགོངས་ཞུ་ཞུ་མི་ཧེ་མ་འགྱོ་མི་འདི་ཚུ་གི་འདི་ག་ར་ནརསི་ཨེཆ་ཨེ་འདི་ཚུ་ལོག་ལེན་ནི་སྦེ་ལགས། ལོག་གཞུང་གི་གཡོག་ནང་ལུ་ཀོན་ཊེཀཊ་ནང་ལེན་ནི་སྦེ་ལགས། ད་འདི་དང་འདྲཝ་སྦེ་ཏེ་ང་བཅས་ཀྱིས་ལཱ་ག་དེམ་ཅིག་འབད་དེ་ག་མི་སྟོབས་འདི་དང་མི་གི་ཌི་པོལོའི་མེནཊ་འདི་མེཆ་འབད་ནུག་ག་མ་འབད་ག། ལ་ལུ་ས་གོ་ནང་ལས་ཕར་ཌོག་ཊར་བཏང་བཞག་སྟེ་འབད་རུང་མི་ནདཔ་གནམ་མེད་ས་མེད་མེད་ལགས། ང་བཅས་ར་ག་ར་གིས་མཁྱེན་ལགས། ག་ཏེ་ག་ཏེ་ཨིན་ན། ལ་ལུ་ནང་ཨེཆ་ཨེ་རེ་རེ་གིས་མི་པེ་ཤེནཊ་ཉིནམ་གཅིག་ལུ་པེ་ཤེནཊ་གཉིས་བལྟ་སྟེ་གི་ཡོད་ལགས། ད་ཨ་ནི་འདི་ཚུ་ང་བཅས་ཀྱིས་རི་མོ་བི་ལའི་ཟེ་ཤཱན་ལགས། ད་ད་ལྟོ་འགྱོ་མི་འདི་མང་ཤོས་ཅིག་ང་བཅས་རྒྱལ་ཡོངས་ཀྱི་སྨན་ཁང་ནང་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཇེ་ཌི་ནང་ལས་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་རི་མོ་བི་ལའི་ཟེ་ཤཱན་འབད་ནི་ཨིན་ལགས། ད་བརྒྱ་ཆ་8་9་10་གུ་ལས་ཡར་སོང་པ་ཅིན་སར་བིསི་ཨེགསི་པེན་ཤཱན་འདི་ང་བཅས་སི་ཊོབ་འབད་ནི་ཨིན་ལགས། སར་བིསི་ཨེགསི་པེན་ཤཱན་ཞབས་ཏོག་གསརཔ་འདི་ཚུ་མ་བཙུགས་པར་ཏེ་ཞབས་ཏོག་ཡོད་མི་འདི་རྐྱངམ་ཅིག་ལག་ལེན་འཐབ་ནི་གི་འཆར་གཞི་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཨིང་སྐད་ནང་འབད་བ་ཅིན་ཤོཊ་ཊརམ་སི་ཊེ་ཊི་ཇི་ཨིན་མས་ལགས། ད་ལོང་ཊརམ་འདི་ག་ཅི་འབད་དགོ་པས་ཟེར་བ་ཅིན་ཧེ་མ་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་སྟོབས་འདི་སྒྲིང་སྒྲིང་བཟོ་དགོ་པས་ལགས། ད་མི་སྟོབས་འདི་སྒྲིང་སྒྲིང་བཟོ་དགོ་པ་ཅིན་ང་བཅས་ར་ཨིན་སི་ཊི་ཊུ་ཤཱན་བིལཌ་འབད་དགོ་པས་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་རིས་སེབ་ཊེམ་བར་ནང་ལུ་ཏེ་ང་བཅས་ཀྱིས་ཨེམ་བི་བི་ཨེསི་འདི་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཌོག་ཊར་གྱི་སྦྱོང་བརྡར་འདི་ལགས། ད་ང་བཅས་ལུ་སྟབས་མ་བདེཝ་འདི་ར་ཌོག་ཊར་འདི་ཨིན་ལགས། ཌོག་ཊར་གྱི་སྦྱོང་བརྡར་འདི་ཏེ་མང་ཤོས་ཅིག་རོགས་ཀྱི་རྒྱལ་ཁབ་ནང་ཏེ་ཀོ་ཊ་ཀོ་ཊ་ནང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། རོགས་ཀྱིས་ང་བཅས་ཀྱིས་མི་100་བཏང་གེ་ཟེར་བ་ཅིན་100་མེད་ལགས། བཏང་ནི་མེད་ལགས། ང་བཅས་ཀྱིས་རོགས་ཀྱིས་སིཊ་10་བྱིན་གེ་བརྒྱད་བྱིན་གེ་ཟེར་བ་ཅིན་མ་གཏོགས་ཅིག་ཏེ་དེ་ལས་ལྷགཔ་སྦེ་ང་བཅས་ཀྱིས་བཏང་ཐབས་མི་ཆོག་ལགས། ད་ཨ་ནི་འབད་ནི་འདི་གིས་ཏེ་གཙུག་སྡེ་ཅིག་ང་བཅས་ར་རྒྱལ་ཁབ་ནང་ལུ་གཙུག་སྡེ་ཅིག་སྒྲིང་སྒྲི་སྦེ་གཞི་བཙུགས་ཚུགས་པ་ཅིན་ཏེ་མ་འོངས་པ་འདི་Sustainable Approach to Health Human Resource Management ལགས། ཨ་ནི་འདི་གནམ་མེད་ས་མེད་ཁག་ཆེ་ཟེར་ནི་འདི་གིས་ཏེ་ཨེམ་བི་བི་ཨེསི་གི་ཨ་ནི་ཅིག་གཞི་བཙུགས་དོ་ལགས། ད་གཉིས་པ་འདི་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཧེལཐ་འདི་གསོ་བ་འདི་ང་བཅས་ཀྱིས་ག་དེ་སྦེ་ཡར་དྲག་བཏང་ན། ད་ཡར་དྲག་བཏང་མ་གཏོགས་ཅིག་21st century ནང་ལུ་ག་དེ་སྦེ་འབག་འོང་ན། ཞབས་ཏོག་གསརཔ་ག་ཅི་བཙུགས་ན། ཞབས་ཏོག་དང་འབྲེལ་བ་ཡོད་མི་གི་མི་སྟོབས་འདི་ང་བཅས་ཀྱིས་ག་དེ་སྦེ་ཊེན་འབད་ན་གི་ཏེ་འཆར་གཞི་ཨམ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ང་བཅས་Vision for Health Sector ཟེར་for 21st century ཟེར་མི་ཅིག་ཏེ་ང་བཅས་ཀྱིས་འཆར་གཞི་བརྩམས་ཏེ་གི་སྦེ་ད་མ་འོངས་པ་ནང་ཉིནམ་ད་རིས་ལོ་10་དེ་ཅིག་གི་ནང་འཁོད་ནང་ལུ་ཏེ་ང་བཅས་ཀྱིས་འཆར་གཞི་ག་ཅི་ར་འབད་ནི་ཨིན་ན་ཏེ་ཨ་ནི་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་གསུམ་པ་མཇུག་འདི་ར་ཏེ་ནཱ་མ་མཁྱེནམ་ག་ཡང་མེད། ང་བཅས་ཀྱི་ཧེ་མ་སྒེར་སྡེ་གི་གཙུག་ལག་སློབ་གྲྭ་འདི་ཚུ་ནང་ལུ་ནར་སིང་གི་ཀོ་ཊ་འདི་འབད་བ་ཅིན་ནར་སིང་གི་སིཊ་འདི་འབད་བ་ཅིན་ང་བཅས་ཀྱིས་almost 160% increase འབད་ཡི་ཟེར་ཞུ་ནི་སྦེ་ཨིན་ལགས། ཧེ་མ་འབད་བ་ཅིན་མི་50 25་ཨ་ནེམ་ཅིག་ལས་བརྒལ་ལེན་ནི་མིན་ནུག་ལགས། ད་རིས་འབད་བ་ཅིན་100་ལྷགཔ་སྦེ་ལེན་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་ཕན་པ་འདི་ཏེ་ལོ་གཉིས་གསུམ་དེ་ཅིག་གི་རྒྱབ་ལས་ཏེ་རྒྱལ་ཁབ་ལུ་ཕན་པ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་འདི་ར་ཏེ་ང་བཅས་health security in health human resource འདི་དགོ་པས་ཟེར་ཨིན་ལགས། ད་ཨ་ནི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་མ་དངུལ་གྱི་རྒྱབ་སྐྱོར་དགོ་པས། ཨིན་སེན་ཊིབ་ཀྱི་རྒྱབ་སྐྱོར་དགོ་པས། ད་ཨ་ནི་འབདཝ་ད་ལུ་ད་ད་རིས་ང་བཅས་ར་པེ་ཀོ་མི་ཤཱན་གྱི་རི་པོརཊ་འདི་ཕུལཝ་ད་ལུ་ཏེ་ནཱ་ཚོགས་མང་གིས་ཏེ་ཨ་ནི་ཅིག་ཁག་ཆེ་ཏེ་ནཱ་གསོ་བའི་གི་ལས་བྱེདཔ་འདི་ཚུ་ཁག་ཆེ་ཟེར་མནོ་མནོ་སྟེ་གི་སྦེ་ཏེ་རྒྱབ་སྐྱོར་ལེགས་ཤོམ་སྦེ་ཕུལ་འོང་མནོ་བའི་གི་ཏེ་རེ་བ་དང་སྨོན་ལམ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ཀུན་དགའ་བི་རན་ལགས་ཀྱིས་འཐུས་མི་གི་ཧོངས་ལས་ད་རུང་གསོ་བའི་བློན་